ངེ་གི་མིང་འབད་བ་ཅིན་སེང་གེ་དབང་མོ་ཟེར་སླབ་ཨིན། དེ་ལས་གཡུས་ཀྱི་མིང་འབད་བ་ཅིན་སྟོང་ཕུ་སྒང་བཙན་མཁར་རྒེད་འོག་ཟེར། དེ་ལས་ང་བཅས་ཀྱི་ནཱ་གི་སྤྲོ་མི་སྤྲོ་སྡེ་ཚན་གྱི་མིང་འབད་བ་ཅིན་སྟོང་ཕུ་སྒང་ཚན་རྩལ་སྡེ་ཚན་ཟེར་སླབ་ཨིན། ང་བཅས་སྡེ་ཚན་གྱིས་ད་ལམ་འབདན་ད་ལུ་ཤུགས་བཏོན་དོ་ཟེར་ཞུ། ཧེ་མ་འབད་བ་ཅིན་ང་བཅས་ཕྱི་ཁ་ལུ་བཙུགས་ནི་ལམ་འབདན་ད་འདི། ཏེ་ཕྱི་ཁ་བཙུགས་པ་ཅིན་ཆརཔ་དང་ཨ་ནི་གིས་མེདཔ་བཏང་མས་པ། དེ་ལས་འབུཔ་དང་ནད་གཞི་ཡང་མང་སུ་སྦེ་ཕོག་མས། ཕྱི་ཁར་བཏང་པ་ཅིན་ཚར་གཅིག་རྐྱངམ་གཅིག་བསྡུ་ཚུགས་པས། དེ་ལས་འོང་འབབ་གནམ་མེད་ས་མེད་ཐོབ་མི་ཚུགས། དུས་ཅི་འདི་ང་བཅས་ཀྱིས་ཨ་ནི་ལམ་འབདན་ད་འདི་རྒྱ་ཆེཝ་སྦེ་ཆུ་ཤུལ་གྱི་གུར་ནང་བཙུགས་ནི་གི་འགོ་བཙུགས་ཡི་ཟེར་ཞུ་དོ་ལགས། ཆུ་ཤུལ་གྱི་ཁྱིམ་དང་དེ་ལས་ང་བཅས་ཀྱི་ཆུ་བླུག་ནི་གི་ཌིཔ་ཨི་རི་གེ་ཤཱན་དེ་ལས་སོན་ལས་འགོ་བཙུགས་ཏེ་ག་ར་ཀ་ལེབ་ཨི་ཕཱརཊ་གིས་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ལམ་འབདན་ད་ཆུ་ཤུལ་གུར་ནང་བཙུགས་མི་འདི་ང་བཅས་རྒེད་འོག་ལྟེ་བ་གི་སོ་ནམ་ལས་ཁུངས་ཀྱི་བསླབ་བྱ་དང་འཁྲིལ་ཏེ་འོང་འབབ་བཟོ་ནི་གི་དོན་ལས་བཙུགས་ཡི་ལགས། ཏེ་དང་པ་ར་ང་བཅས་ནཱ་སྟོང་ཕུ་སྒང་ཏེ་ཚན་རྩལ་སྡེ་ཚན་གྱི་སྐོར་ལས་དུམ་གྲ་ཅིག་ཞུ་དགོཔ་འབད་བ་ཅིན་ལགས། སྡེ་ཚན་འདི་ནང་ལུ་ཡོངས་བསྡོམས་འཐུས་མི་མི་ལྔ་ཨིན་ཟེར་ཞུ་ནི་ལགས། ཚན་རྩལ་གྱི་སྡེ་ཚན་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་ར་ལགས། ང་བཅས་སོ་ནམ་ལྷན་རྒྱས་ཀྱི་དམིགས་ཡུལ་ལྟར་དུ་འབད་དེ་ལགས། མི་སེར་རང་མགོ་རང་འདྲོངས་བཟོ་ནི་དང་ང་བཅས་ར་ནཱ་ནང་འཁོད་ནང་ལུ་ཏེ་ཚོད་བསྲེ་ནང་འདྲེན་འཐབ་ནི་འདི་ཏེ་མར་ཕབ་འབད་ནི་གི་དོན་ལས་དམིགས་ཏེ་ཏེ་ང་བཅས་སྡེ་ཚན་འདི་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། དུས་ཅི་སྟོང་ཕུ་སྒང་ཆུ་ཤུལ་གྱི་ཁྱིམ་ནང་ལུ་ང་བཅས་ཏེ་ལམ་འབདན་ད་རྒྱ་ཆེཝ་སྦེ་བཙུགས་དགོ་མི་འདི་ལགས། ཏེ་ད་ལྟོ་དཔེ་སྟོན་བཟུམ་ཅིག་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ངེ་གི་དམིགས་ཡུལ་འདི་ལགས། ཏེ་ག་དེམ་ཅིག་སྦེ་ནཱ་ལུ་སྟོང་ཕུ་སྒང་ནང་ལས་ཏེ་ཐོན་ཤུགས་འདི་ལེགས་ཤོམ་སྦེ་ཐོན་ཏེ་མི་སེར་ཚུ་ལུ་འོང་འབབ་འབོར་ཆེ་ཏོག་ཏོ་བཟོ་ཚུགསཔ་འདྲཝ་འབད་བ་ཅིན་ལགས། འོས་འབབ་ཡོད་མི་གི་ཏེ་གཡུས་འདི་ཚུ་ནང་ལུ་ལགས། ཆུ་ཤུལ་གྱི་འདི་ཁྱིམ་རྐྱབ་ཞིནམ་ལས་ཏེ་ང་བཅས་ར་ནཱ་རྒེད་འོག་ནང་ལུ་ཏེ་ཚོད་བསྲེ་འདི་མ་ལངམ་ལངམ་སྦེ་བཏོན་ནི་གི་རེ་བ་སྦོམ་སྦེ་ཡོད་ཟེར་ཞུ་ནི་ལགས། ང་བཅས་སྟོང་ཕུ་སྒང་ནང་ལུ་གྲུབ་འབྲས་ནེ་ཅིག་ཐོན་མི་འདི་གཙོ་བོ་ར་ཏེ་ཀ་ལེབ་ཨི་ཕཱརཊ་གི་མ་དངུལ་གྱི་རྒྱབ་སྐྱོར་ལས་བརྟེན་ཏེ་ཏེ་ཆུ་ཤུལ་གྱི་ཁྱིམ་རྐྱབ། ཏེ་ནང་ན་ལུ་ཌིཔ་ཨི་རི་གེ་ཤཱན་འདི་ཚུ་བཙུགས། དེ་ལས་སོན་འདི་ཚུ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁྱད་རིག་གི་རྒྱབ་སྐྱོར་གྱི་ཐད་ཁར་ལས་འབད་བ་ཅིན་ལགས། རང་སྒར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་ཧོངས་ལས་ཏེ་མ་ཏོག་ཏོ་སྦེ་གནང་ཡི་ཟེར་ཞུ་ནི་ལགས།